སེམ་སུང་ཊི་བི་འདི་ག་དེ་སྦེ་བཅོ་ཁ་རྐྱབ་ནི་སྨོ། ཨ་ནི་གི་སྐོར་ལས་ཆུང་ཀུ་ཅིག་ཞུ་ད་པ་ཅིན་དང་པ་ར་དེ་མ་ཞུ་བའི་ཧེ་མ་ངེའི་ཅེ་ནལ་ནང་ལུ་གསརཔ་ཨིན་པ་ཅིན་ད་ལྟོ་ར་like, comment, share and subscribe འབད་གནང་། དེ་བཟུམ་སྦེ་ཕྲང་ཕྲང་ས་ར་དོན་ཚན་འདི་ནི་སེམ་སུང་ཊི་བི་འབད་བ་ཅིན་མོ་བཱའིལ་ནམ་བར་འབད་བ་ཅིན་མོ་བཱའིལ་ནམ་བར་འབད་བ་ཅིན་UA22ES5000R ཟེར་འདུག་སྨོ་ལགས། ཨ་ནི་གི་མོ་བཱའིལ་གྱི་ཐོག་ཁ་ལུ་ང་གིས་ཊི་བི་རི་པེར་འབད་ནི་ལགས། སོ་ཨ་ནི་བི་ཕོར་དེཊ་ཨ་ནི་ཕོལཊ་འདི་ག་ཅི་ཨིན་ན་ཚར་ཅིག་བལྟ་གེ། ཨ་ནི་ཊི་བི་གི་ཕོལཊ་འདི་ག་ཅི་ཨིན་ན་ཚར་ཅིག་བལྟ་གེ། ཏེ་ང་གིས་ཨ་ནི་པླག་འདི་བཙུགས་དོ། པླག་འདི་ཨ་ནཱ་ལུ་བཙུགས་ཡི། སོ་ཨ་ནཱ་ལུ་གཟིགས་ཤིག་ལགས། ཨིན་ཌི་ཀེ་ཊར་ཨོན་ཨིན། ཝན་བིལིངཀ་འབད་དེ་མས། པིག་ཅར་མིན་འདུག་ལགས། སོ་ཨ་ནཱ་ལས་རི་ལིསི་བ་ཊོན་ནང་ལས་ཨེབ་བལྟ་ཡི། ཨ་ནི་པིག་ཅར་འདི་མིན་འདུག་ལགས། ཨ་ནི་འབདཝ་ད་ལུ་ད་དང་པ་ར་ཨ་ནི་ག་ར་ཨོ་པཱན་འབད་འབད་དེ་ལས་ང་གིས་ཨ་ནི་འབད་ནི་ལགས། གི་རེནཇ་འདི་འབད་བ་ཅིན་ཨ་ནི་ཀོན་ཊི་ནུ་ཊི་རེནཇ་ནང་བཞག་སྦེ་ཌའི་ཡོཌ་ཅེཀ་རྐྱབ་ནི་ལགས། ཨ་ནི་ཌའི་ཡོཌ་ལ་མེ་ཨ་ནི་གནགཔོ་འདི་ལགས། ཨ་ནི་གནགཔོ་འདི། སོ་ཨ་ནི་སའིཌ་ནང་འདི་ཀེ་ཐོཌ་ལགས་པ། ཨ་ནི་སིལ་བར་སའིཌ་ནང་འདི་ཨེ་ནོཌ་ཟེར། ཀེ་ཐོཌ་ཨེ་ནོཌ་ཟེར། ཨེ་ནོཌ་ཀེ་ཐོཌ་ཟེར་སྨོ། སོ་ཨ་ནི་འདི་ཨ་ནི་གཉིས་ཨ་ནི་སྦེ་འབདཝ་ད་ལུ་ཨ་ཏོ་ཀོན་ཊི་ནུ་ཊི་འདི་སྨོ། སོ་ཟེར། ཀོན་ཊི་ནུ་ཊི། ད་ཨ་ནི་ཚིག་ཚིག་པ་ཅིན་ཨ་ནི་སྦེ་སྐད་རྐྱབ་འོང་ལགས། ཨ་ནཱ་མིན་འདུག་ཨ་ནཱ་མིན་འདུག་ཨ་ནཱ་ཡང་མིན་འདུག་ཨ་ནི་ཚིག་ཚིག་མེན་ལགས། ཨ་ནི་སི་ཊོབ་ཅིག་མེན། ཨ་ནི་ཀེ་པ་སི་ཊར་གི་ཨ་ནི་ཨིན་ལགས། སོ། ཨ་ནི་སྦེ་ཀོན་ཊི་ནུ་ཊི་སྦེ་སྡོད་པ་ཅིན་ཨ་ནི་ཚིག་ཚིག་ལགས། ཨ་ནི་འདི་ཚིག་ནུག་ལགས། ཨ་ནི་འདི་ང་གིས་བཏོན་བཏང་ནི་ལགས། ཨ་ནི་བཏོན་བཏང་སྦེ་ཨ་ནི་དེ་ལས་ལོག་སྟེ་ཨ་ནི་ག་དེམ་ཅིག་ཨིན་ན་ཨ་ནི་འདི་ང་གིས་ཨ་ནི་སེམ་ནམ་བར་གྱི་ར་བཙུགས་དགོ་ལགས། སོ་ཨ་ནི་ག་དེམ་ཅིག་ཨིན་ན་ཚར་ཅིག་བལྟ་སྦེ་ནམ་བར་བལྟ་སྦེ་དེ་ལས་ང་གིས་ཅེནཇ་འབད་བཞག་གེ་ལགས། སོ་ཨ་ནཱ་ད་རུང་ཚར་ཅིག་གཟིགས་ཤིག་ལགས། ཨ་ནི་བོལཊ་འདི་ཨ་ནི་འདི་ཚིག་ནུག་ལགས། ཨ་ནི་འདི་སིམ་པི་ལི་གི་བོཌ་འདི་ཕྱེ་ནི་ལགས། ཕྱེ་སྦེ་ཁོ་སོ་སོ་སྦེ་ར། སོ་ཨ་ནི་ཌའི་ཡོཌ་འདི་ར་ཚིག་ནུག་ལགས། ཨ་ནི་ཌའི་ཡོཌ་འདི་བཏོན་བཏང་ནི་ལགས། ཨ་ནི་ཌའི་ཡོཌ་བཏོན་བཏང་ནི། བཏོན་བཏང་ནི་བཏོན་ཏེ་ཨ་ནི། ཧེ་ལོ་བི་ཝར་སི། ཨ་ནི་འདི་ཚིག་ཚིག་ནུག་སྨོ། ཨ་ནི་འདི་ཚིག་ཚིག་ཨིན་པ་ཌའི་ཡོཌ། སོ་ང་གིས་ཨ་ནཱ་ལུ་མ་ཚད་མི་ཅིག་ལགས། སོ་ཨ་ནཱ་ལུ་རེ་ཀོ་མེནཌ་འབདཝ་མས་པ། སེམ་ནམ་བར་གྱི་ཌའི་ཡོཌ་འདི་བཙུགས་དགོ་ཟེར། ཨ་ནཱ་ལུ་315A ཟེར་འདུག་པ། སོ་ང་གིས་ནཱ་འདི་SR310ཟེར་འདུག་ལགས། ཨ་ནི་315གི་མས་ལགས། ཨ་ནི་འདི་310། སོ་ཨ་ནི་ནཱ་འདི་ཚིག་ཚིག་ན་མ་ཚིག་ནི་ན་ཨ་ནཱ་ལུ་ཊེསཊ་འབད་དགོ་ལགས། སོ་ཨ་ནཱ་ལུ་ཝའིཊ་ཨིན་མི་འདི་ནེ་གེ་ཊིབ་ལགས། ཝའིཊ་ཨིན་མི་འདི་ནེ་གེ་ཊིབ་ལགས། ཨ་ནི་མ་ཚིག་པས་སྨོ། ཨ་ནཱ་སྐད་ར་མི་རྐྱབ་པས་ཏེ། སོ་ཨ་ནཱ་ལུ་ཅེནཇ་འབད་འབདཝ་ད་རུང་ཡང་སྐད་ར་མི་རྐྱབ་པས་ལགས། མ་ཚིག་མ་ཚིག་ནུག་སྨོ། ཨ་ནི་འདི་མ་ཚིག་ནི་པ། ཚིག་ཚིག་ཨིན་པ་ཅིན་སོ་ཨ་ནི་འདི་ཚིག་ཚིག་ཨིན་པ། ཨ་ནི་འདི་སྐད་རྐྱབ་ལགས། སོ་ཨ་ནི་སྦེ་ཅེཀ་འབད་ཚུགས་ལགས། Which means ཨ་ནི་གི་ཝེ་ལུ་འདི་བལྟ་བ་ཅིན་ཨ་ནཱ་ལུ་མཱལ་ཊི་མི་ཊར་ནང་ལུ་ཌའི་ཡོཌ་རེནཇ་ཨིན་ལགས། ཨ་ནཱ་ཝེ་ལུ་སའིན་འདི་ཌའི་ཡོཌ་རེནཇ་ནང་ལུ་ཨིན་ནི་གི་དོན་ལས་ཨ་ནཱ་ཝེ་ལུ་སའིན་ནང་ཚར་ཅིག་ཨེབ་དགོ་ལགས། སོ་ཨ་ནཱ་ལུ་གཟིགས་ཚུགས་ལགས། རེནཇ་འདི་ག་དེམ་ཅིག་གི་སྟོནམ་ཨིན་ན། སོ་ཨ་ནཱ་ཝའིཊ་ཨིན་མི་འདི་ང་སླབ་ཅི་སྨོ། སིལ་ཝར་ཀ་ལར་ཨིན་མི་འདི་ནེ་གེ་ཊིབ་ཨིན་ཟེར། 268། ཨ་ནེམ་ཅིག་སྟོནམ་མས་ལགས། ཝེ་ལུ་འདི། ཨ་ནཱ་གཟིགས་ཤིག་ལགས། 270 སྟོནམ་མས་སྨོ་ལགས། ད་ང་གིས་ཨ་ནི་ཨ་ནཱ་བཙུགས་ནི་ལགས། ཨ་ནཱ་ལུ་བཙུགས་སྦེ། སོ་ཨ་ནཱ་ཡང་སའིན་ཨིན་ལགས། ཨ་ནཱ་པ་ཝར་སཔ་ལའི་ནང་ལུ་ཨ་ནི་འདི་ཨ་ནཱ་ཌའི་ཡོཌ་ཀྱི་སའིན་ཨིན་ལགས། ཨ་ནི་དང་འཁྲིལ་ཏེ་བཙུགས་དགོ་ལགས། སོ་ཨ་ནི་འདི་ཨ་ནི་བཟུམ་ཨིན་པ་ཅིན་ཨ་ནི་འདི་ཨ་ནི་སྦེ་བཙུགས་དགོ་ལགས། ཨ་ནི་སྦེ་བཙུགས་པ་ཅིན་ཁྱོད་ཀྱིས་ལཱ་མི་འབད་ལགས། ཨ་ནི་སྦེ་བཙུགས་པ་ཅིན་དེ་ལས་ཁྱོད་ཀྱིས་ལཱ་འབད་འོང་ལགས། སོ་ཨ་ནཱ་ཌའི་ཡོཌ་སའིན་འདི་ཨ་ནི་དང་འཁྲིལ་ཏེ་བཙུགས་དགོ་ལགས། སོ་ཨ་ནཱ་ཡང་འདུག། ཨོལ་རེ་ཌི་ཨ་ནཱ་གཟིགས་ཤིག་ལགས། ཨ་ནཱ་ལུ་ཌའི་ཡོཌ་ཀྱི་སའིན་ག་དེ་སྦེ་འདུག་ལགས། ཝའིཊ་པོ་ཟི་ཤཱན་ཨིན་མི་འདི་ཨ་ནཱ་ལུ་བཙུགས་ནི་ཟེར། ཨ་ནི་དང་འཁྲིལ་ཏེ་བཙུགས། སོལ་ཌ་རིང་ཝནསི་འབད་འབད་ག་ཅི་འབད་དགོཔ་སྨོ་ཟེར་སླབ་པ་ཅིན་ཀི་ལིན་འབད་དགོ་ལགས། ཀི་ལིན་འབད་ནི་གི་དོན་ལས་ད་ཅི་ང་གིས་དམ་བཅའ་བཏོན་ནུག། ཨ་ནི་སེམ་བོ་ཊལ་འདི་ནང་ལུ་ཨ་ནི་འདི་ནང་ལུ་ཙི་ཙི་བཞག་སྦེ། སོ་ཨ་ནཱ་ལུ་ཙི་ཙི་འོ་སྦེ་ཀི་ལིན་འབད་ནི་ལགས། ཨ་ནཱ་ལུ་སོལ་ཌ་རིང་བོལ་འདི་ཚུ་ཨ་ནཱ་ལུ་འོང་པ། བོལ་མིནསི་སོལ་ཌ་རིང་གི་ཨ་ནི་ཆུང་ཀུ་ཆུང་ཀུ་བོལ་བོལ་ཊའིཔ་ནང་ཨ་ནཱ་ལུ་འོང་པ། ཨ་ནི་འདི་ཚུ་ཧིང་སངས་ས་སྦེ་ཀི་ལིན་འབད་དགོ་ལགས། ཨི་ལེག་ཊོ་ནིཀ་གི་ཨའི་ཊེམ་འདི་ཚུ་རི་པེར་འབདཝ་ད་འདི་གནམ་མེད་ས་མེད་ཀེར་ཕུ་ལི་སྦེ། ད་ཨ་ནི་བཟུམ་སྦེ། སོ་གའིས་ང་གིས་ཨ་ནི་ག་ར་ཕི་ཊིང་རྐྱབ་ཚར། ད་ང་གིས་ཚར་གཅིག་ཝནསི་ཨ་ནཱ་ལུ་ཕིཊ་འབད་འབད་ཕིཊ་འབད་འབད་ཚར་གཅིག་ཨ་ནི་བཏང་ནི་ལགས། སོ་ཧེ་ལོ་གའིས། ང་གིས་ཨ་ནི་ཨ་ཙི་ཙི་ཁེམ་འགྱོ་བཅུག་དགོ་པས། ཨ་ནི་ཚ་ཏོམ་ར་འདུག་པ། བི་ཀོས་ཨ་ནི་སོལ་ཌ་རིང་འབད་ནི་འདི་གིས་ཁོ་ཝེལ་ཌིང་རྐྱབ་ནི་འདི་གིས་ཚ་ཏོམ་འདུག་པ། ཨ་ཙི་ཙི་ཁེམ་འགྱོ་བཅུག་ནི་ལགས། ཨ་ཙི་ཙི་ཁེམ་འགྱོ་བཅུག་སྦེ་ག་ཅི་འབད་ནི་སྨོ་ཟེར་སླབ་པ་ཅིན་ཨ་ནཱ་ལུ་དོ་རུང་ཚར་གཅིག་ཨོན་ལའིན་ཊེསཊ་འབད་ནི་ལགས། ད་ཅི་ཨ་ནཱ་ལུ་བོལ་ཊེཇ་མིན་འདུག་སྨོ། ད་ལྟོ་ཅེཀ་རྐྱབ་ད་ལུ་བོལ་ཊེཇ་འདུག་ག་མིན་འདུག་ག་བལྟ་ནི་ལགས། སོ་བོལ་ཊེཇ་ཡོད་པ་ཅིན་ཨོ་ཨ་ནཱ་ལུ་ཅེཀ་རྐྱབ་ནི་ལགས། ཨ་ནཱ་ལུ་བོལ་ཊེཇ་ག་དེ་སྦེ་ཅེཀ་རྐྱབ་ནི་སྨོ་ཟེར་སླབ་པ་ཅིན་ཨ་ནཱ་ལུ་གཟིགས་ཤིག་ལགས། ཨ་ནཱ་ལུ་གཟིགས་ཤིག་ལགས། སོ་ང་གིས་ཨ་ནི་ཙམ་ཅིག་ཐོབ་གེ་མས། ཨ་ནཱ་ལུ་ག་ར་བྲིས་ཏེ་ཡོད་ལགས། ཨ་ནཱ་ནམ་བར་དང་འཁྲིལ་ཏེ་པིན་ནམ་བར་1་ག་ཏེ་ལས་སི་ཊཱཊ་འབད་ནི་ཨིན་ན་ཨ་ནཱ་ཝའིཊ་ནང་ལས་འདུག་མེན་ན་ལགས། ཨ་ནཱ་ཝའིཊ་ཆུང་ཀུ་ཅིག་འདུག་མེན་ན་ལགས། ཨ་ནི་ཝའིཊ། ཨ་ནི་ཨ་ནཱ་ནང་ལས་1 2 3 4 5 6ཟེར་ཨ་ནི་སྦེ། ཨ་ནཱ་ལུ་ཡང་ཨ་ནི་སྦེ་འདུག། ཝན་ནང་ལུ་འབད་བ་ཅིན་པིན་ནམ་བར་1་ནང་ལུ་འབད་བ་ཅིན་13་བོལཊ་འོང་དགོ་པས། ཊུ་ནང་ལུ་PWM སླབ་མི་ཅིག་ཨིན་པས་ལགས། ཨ་ནི་འདི་ཨེ་ཇསཊ་འབད་འོང་ལགས། ཨ་ནི་གཅིག་ཁར། ད་རེས་ང་བཅས་ཨ་ནི་ཊི་ཝི་བལྟཝ་ད་ལུ་ཀ་ལར་ཌིམ་དང་ལའིཊ་སྦེ་ཨ་ནི་བཟུང་ནི་འདུག་སྨོ། ཨ་ནི་འདི་PWM གིས་སྦེ་ཨེ་ཇསཊ་འབད་འོང་ལགས། So backlight on, power on, ཨ་ནཱ་ལུ་ཝན་ཊུ་ཨ་ནི་སྦེ་ཨིན་ལགས། སོ་ཨ་ནཱ་ལུ་ང་གིས་བོལ་ཊེཇ་འོང་མས་ག་མི་འོང་མས་ག་ཨོན་ལའིན་ཚར་ཅིག་ཊེསཊ་འབད་ནི་ལགས། ཨོན་ལའིན་ཊེསཊ་འབད་ནི་གི་དོན་ལས་མཱལ་ཊི་མི་ཊར་གྱི་རེནཇ་འདི་འབད་བ་ཅིན་200ནང་ལུ་ཨིན། 200ནང་ལུ་མཱལ་ཊི་མི་ཊར་འདི་ཨ་ནཱ་གཟིགས་ཤིག། སོ་མཱལ་ཊི་མི་ཊར་འདི་ཨ་ནི་སྦེ་200DC རེནཇ་ནང་བཙུགས་བཞག། སོ་ང་གིས་ཨ་ནི་པ་ལག་འདི་ཨ་ནཱ་བཙུགས་ཡི། པ་ལག་བཙུགས་སྦེ་ད་ཚར་ཅིག་ནེ་གེ་ཊིབ་པོརོབ་འདི་འབད་བ་ཅིན་ཨ་ནཱ་ལུ་གྲའུནཌ་ཅིག་བོ་ཌི་ནང་ལུ་ད་ཨ་ནཱ་ལུ་ཊེསཊ་འབད་ནི་ལགས། 200ནང་ལུ་བཞག་སྦེ་3.3བོལཊ། ཨ་ནི་བོལཊ་འདི་མིན་འདུག་ལགས། ད་ཅི་སི་ཊེནཌ་བའི་རི་ལིསི་མི་འགྱོ་བས་ག། ཨ་ནཱ་ལུ་ལའིཊ་འོང་སྦེ་རི་ལིསི་མི་འགྱོ་བས་ག། ཨ་ནཱ་ལུ་3.3འོང་ཡི་སྨོ། སོ་ནམ་བར་ཊུ་གི་འབད་བ་ཅིན་5བོལཊ་འོང་དགོ་པས། 5བོལཊ་ཨོ་ཀེ་འོང་ཡི། སོ་ནམ་བར་ཝན་གི་འབད་བ་ཅིན་13བོལཊ་འོང་དགོ་པས། 13བོལཊ་འོང་ནི་གི་དོན་ལས་13.3འོང་ཡི། ཨ་ནི་བཟུམ་སྦེ་ད་ཅི་ཨ་ནཱ་ལུ་ཊེསཊ་འབདཝ་ད་ལུ་ཨ་ནི་མིན་འདུག་སྨོ། བོལ་ཊེཇ་ད་ལྟོ་འབད་བ་ཅིན་14.9བོལཊ་ཨིན་མས་ག་ལགས། ཨ་ནི་བཟུམ་སྦེ་ཨ་ནཱ་ལུ་5བོལཊ་ཨེ་ཀུ་རེཊ། ཨ་ནཱ་ཡང་5.3བོལཊ། བེཀ་ལའིཊ་གི་དོན་ལས་འབད་བ་ཅིན་45 46 བེཀ་ལའིཊ་གི་དོན་ལས་ཨིན་ལགས། བོལ་ཊེཇ། སོ་ཨ་ནཱ་ལུ་ར་བཟོ་སྟེ་འདུག་པ། ཨ་ནཱ་བེཀ་ལའིཊ་གི་དོན་ལས་ལི་ནི་ཡར་བོལ་ཊེཇ་འདི་ཚུ་ག་ར་ཨ་ནཱ་ལུ་བཟོ་སྟེ་འདུག་ལགས། སོ་བེཀ་ལའིཊ་གི་དོན་ལས་ཨ་ནཱ་འགྱོཝ་མས། ད་ང་གི་ཊི་ཝི་འདི་ཨོན་འགྱོཝ་མས་ག་མི་འགྱོ་བས་ག་ཚར་ཅིག་ཨ་ནཱ་ལུ་ཀ་ནེག་ཊར་འདི་བཙུགས་སྦེ་བལྟ་ནི་ལགས། བི་ཕོར་དེཊ་ང་གློག་འདི་ར་ཨོཕ་རྐྱབ་ཅི། ཨ་ནི་པ་ལག་འདི་བཏོན། ད་ཀ་ནེག་ཊར་འདི་བཙུགས་དོ་ལགས། ཨ་ནི་ཀ་ནེག་ཊར་འདི་བཙུགས་ཡི། ཀ་ནེག་ཊར་འདི་བཙུགས་ཡི། དེ་ལས་ཨ་ནི་བེཀ་ལའིཊ་གི་ཀ་ནེག་ཊར་ཨིན། ཨ་ནི་བེཀ་ལའིཊ་གི་ཀ་ནེག་ཊར་ཡང་བཙུགས་ཡི། བེཀ་ལའིཊ་གི་ཀ་ནེག་ཊར་ཡང་བཙུགས་ཡི། ད་ཨ་ནཱ་ཨིན་ཌི་ཀེ་ཊར་གཟིགས་སྨ་རེ་ལགས། ཨིན་ཌི་ཀེ་ཊར་འོང་མས་ག་མི་འོང་། ཨིན་ཌི་ཀེ་ཊར་གཟིགས་མས་ལགས། ཨིན་ཌི་ཀེ་ཊར་འོང་མས་ག་མི་འོང་མས་ག། སོ་ང་གིས་ཨ་ནི་པེ་ནལ་གྱི་ཨེ་རེས་ཨ་ནི་པེ་ནལ་གྱི་ཀེ་བཱལ་འདི་ཡང་ཨ་ནཱ་ལུ་བཙུགས་ཡི་ལགས། ཨ་ནཱ་ལུ་བཙུགས་གེ། པེ་ནལ་གྱི་ཀེ་བཱལ་ཡང་བཙུགས་ཡི། ད་ང་གིས་ལའིན་འདི་བཙུགས་ནི་འབད་དོ་ལགས། སོ་ལའིན་འདི་བཙུགས་ནི་འབད་དོ། གཟིགས་ཤིག་ལགས། ལའིཊ་ཊརན་ཨོན་ཨིན། བི་ལིངཀ་འབད་ཡི། Two times, three times བི་ལིངཀ་འབད་ཡི། ད་པིག་ཅར་ནང་འགྱོ་ནི་ལགས་གདོང་ཁར། པིག་ཅར་འདི་འོང་ནུག་ག་མི་འོང་ནུག་ག། ཐོན་ནུག་ག་མ་ཐོན་ནུག་ག། སོ་ཨ་ནཱ་ལུ་ཝར་ཌིང་འདི་ཚུ་ཡང་ཐོན། སྨོ་ཤིག་ལགས། No time information. Please check the cable and connection setting of your source device ཟེར་ཏེ་ཐོན་ཡི་ལགས། ཨ་ནི་བཟུམ་ཅིག་སྦེ་རི་པེར་འབད་ཚུགས་ལགས། སོ་གའིསི་ད་རིས་ཀྱི་ཊོ་པིག་ག་དེམ་ཅིག་ར་ཨིན་པས།